ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་ནི་ད་དེ་ཚེ་ཏེ་ལ་དྭགས་དང་རྒྱ་ནག་གི་ཚོང་པ་འདི་ཚུ་ལུ་ཏེ་ཟས་དང་རྒྱུ་ནོར་བཟའ་འཐུང་འདི་ཚུ་མ་བཏུབ་བཏུབ་སྦེ་དེ་ལས་ཏེ་མ་དགོ་དགོ་སྦེ་བྱིན་སྦེ་ཏེ་དེ་སྦེ་བཞག་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཉིནམ་དེ་གི་ནངས་པ་འདི་ལུ་དེ་ལས་ཏེ་ཇོ་རུ་འདི་གིས་ཡ་ད་འབདན་ཁྱེད་ཆ་ཁྱབ་ཀྱི་ཁ་ཐུག་ལས་རྩ་འགེངས་དགོ་སྨ་རེ་ཟེར། ད་ང་ཨ་ནི་གི་ས་གོ་འདི་ནང་ལུ་དེ་ལས་ཏེ་ད་ངེ་གི་ཕོ་བྲང་ཟེར་སླབ་རུང་ཏེ་རྫོང་གཞི་ཅིག་དེ་ལས་བཞེངས་ནི་ཨིན་ཟེར། རྫོང་ཅིག་ད་ཨ་ནི་ནང་གི་དེ་ལས་ཏེ་ཇོ་སྒོ་འདི་ཚུ་བཏོན། ད་དེ་ལས་རྫོང་བཞེངས་ནི་གི་བཞེངས་ཐངས་འདི་ལུ་ཕོ་བྲང་བཞེངས་ནི་གི་བཞེངས་ཐངས་འདི་ལུ་དེ་ལས་ཏེ་སྦུག་ལུ་ཁང་བརྩེགས་བཞི་རིམ་ཟེར། དེ་ལས་ཏེ་སྐོར་ར་རྐྱབ་སྟེ་གི་སྦེ་ཕྱོགས་བཞི་ལུ་དེ་ལས་ཏེ་རྫོང་ཕྲན་བཞི་ཨ་ནི་སྦེ་བརྩིག་དགོ་པའི་གི་ལོ་རྒྱུས། དེ་ལས་གསུངས་མི་ཤུལ་ཏེ་ཁོང་གིས་ཁ་བཟེད། ད་ཨིན་ས་ཅི་རུང་ར་ད་ངེ་གི་ཕོ་བྲང་འདི་མ་ཚང་ཚུན་ཚོད་ཀྱི་བར་ན་ཀོ་ལུ་ད་ཁྱོད་ར་བཟའ་ནི་འཐུང་ནི་འདི་ཚུ་རྫོགས་སོང་པ་ཅིན་ཏེ་ལོག་སྟེ་ང་འབད་སར་ཤོག་ཟེར། དེ་སྦེ་འབད་ཞིནམ་ད་མི་བརྒྱ་རེ་ལུ་དེ་ལས་ཏེ་བཞུགས་དགོ་ས་ནི་གི་ཏེ་ཡར་ཁོང་གི་ས་གོ་ནང་ལུ་བྱ་འདི་མིན་འདུག་སྨོ་ལགས། ཕྱེ་ཨིན་པས། དེ་འབད་ནི་འདི་གིས་མི་བརྒྱ་རེ་ལུ་བརྒྱ་ཐམ་པ་རེ་ལུ་ཕྱེ་ཕད་ཙི་ཏེ་རེ་རེ་ཨིན་པས་ཟེར་མས་ལགས། མར་དོ་རེ་ཇ་དོ་རེ་དེ་ལས་ཏེ་ཤ་དང་ད་ཨ་ནི་བཟུམ་ཏེ་དགོ་མི་གི་ལེ་ཤ་ཅིག་ར་བྱིན་སྦེ་འབད་ཞིནམ་ད་ཨ་ནི་གི་ས་གོ་འདི་ནང་ལུ་ཕོ་བྲང་བཞེངས་ནི་གི་ལག་པའི་བཟུམ་སྦེ་དེ་ལས་ཏེ་ཇོ་རུ་གཉིས་ད་ཨ་ནཱ་བཀོད་བཞགཔ་ཨིན་པས་ཟེར། ད་ཁོང་ཆ་ཁྱབ་ཀྱིས་ལཱ་འབདཝ་ད་ལུ་ཏེ་ལག་པའི་འདི་ཁྱེད་ཆ་ཁྱབ་ཨིན་སྨ་རེ་ཟེར་ཞིནམ་ད་དེ་ལས་ཏེ་ཁོང་རྒྱ་ནག་དང་ལ་དྭགས་ཀྱི་ཚོང་པ་འདི་ཚུ་གིས་ཏེ་རིམ་པ་བཞིན་དུ་ནུབ་དེ་ལས་ཤར་ནུབ་བྱང་གསུམ་གྱི་དེ་ལས་རྫོང་ཕྲན་གསུམ་འདི་དེ་ལས་ཏེ་རྒྱ་ནག་གི་ཏེ་ཨ་ནི་ཇ་ཡི་ཚོང་རྐྱབ་མི་འདི་ཚུ་ལུ་བརྩིག་བཅུག་ཅི་ཟེར་ཨིན་པས་ལགས། དེ་ལས་ཏེ་ལྷོ་གི་ཁ་ཐུག་གི་འདི་ལྷོ་གི་ཁ་ཐུག་ལས་འདི་ད་ཨ་ནི་ལ་དྭགས་ཀྱི་ཚོང་པ་འདི་ཚུ་ལུ་བརྩིག་བཅུག་ཅི་ཟེར་ཨིན་པས། ཏེ་དེ་འབད་ནི་འདི་གིས་ཕོ་བྲང་འདི་མིང་ལུ་དེ་ལས་ཏེ་མཁར་དགུ་སྒྲིལ་ཟེར། ད་ཤར་ནུབ་བྱང་གསུམ་གྱི་ཏེ་རྫོང་ཕྲན་གསུམ་འདི་ཏེ་རྒྱ་ནག་གི་དེ་ལས་ཇ་ཡི་ཚོང་པ་འདི་ཚུ་གིས་བརྩིགས་བརྩིགསཔ་འབད་ནི་འདི་གིས་ད་ཨ་ནི་ཕོ་བྲང་འདི་གི་མིང་ལུ་ཏེ་ཇ་མཁར་རིང་མོ་ཟེར། ཇ་མཁར་ཆུང་མོ་ཟེར། ཇ་མཁར་སྨུག་པོ་ཟེར། ད་ཨ་ནི་སྦེ་མིང་ཨ་ནི་སྦེ་བཏགས་ཅི་ཟེར་ཨིན་པས་ལགས། དེ་འབད་ནི་འདི་གིས་ལོག་ཤུལ་མ་གླིང་དང་ཧོར་དམག་རྐྱབ་ད་ལུ་དེ་ལས་ཨ་ནི་ཇ་མཁར་འདི་ཏེ་སེང་ལྕམ་ཨ་ནཱ་བཞུགས་ནུག་པ་སྨོ་ལགས། སེང་ལྕམ་ཨ་ནཱ་བཞུགསཔ་ད་ལུ་དེ་ལས་ཏེ་ཧོར་གྱི་དམག་འདི་ཚུ་གིས་ཨ་ནི་གཏོར་བཏང་མི་ལོ་རྒྱུས་འདི་ཚུ་ཐོན་ནི་ཡོདཔ་སྨོ་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ཨ་ནི་སྦེ་བཞེངས། ད་དེ་ལས་ཏེ་ནང་ན་གི་ཁོ་ར་བཞུགས་སའི་གི་ཕོ་བྲང་ངོམ་འདི་ནང་ལུ་ཏེ་རྩིགཔ་རིམ་དང་པོ་ལུ་སྟོང་ཤར་དཀར་མོ་ཟེར་མིང་བཏགས། གཉིས་པ་འདི་ལུ་སྨུག་དགུ་སྒྲིལ་ཟེར་མིང་བཏགས། གསུམ་པ་འདི་ལུ་བསམ་གྲུབ་སྟག་རྫོང་ཟེར་ཏེ་ཨ་ནི་ཁོ་རའི་གེ་སར་རྒྱལཔོ་ཁོ་རའི་ཕོ་བྲང་ངོ་མ་འདི་ཨ་ནི་སྦེ་མེན་ན་སྨོ། ཨ་ནི་སེང་འབྲུག་སྟག་རྩེ་ཟེར་མི་འདི་མས་ཁོ་རའི་ཕོ་བྲང་ངོ་མ་འདི། ད་ཨ་ནི་སྦེ་རིམ་པ་བཞིན་དུ་ཏེ་ཁོང་ཆ་ཁྱབ་ཀྱིས་དེ་ལས་ཏེ་ལཱ་འདི་ཚུ་རྩ་འགེངས་ཏེ་འབད་འབད་འབད་ཞིནམ་ཕོ་བྲང་འདི་དེ་ལས་ཏེ་ཨ་ནི་སྦེ་བརྩིགས་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་ག་དེ་སྦེ་ཨིན་རུང་ང་ན་ཧིང་ཚར་ཅིག་ཞུ་ཡི་ལགས། ཨ་ནི་ང་བཅས་ར་ནཱ་ལུ་རྫོང་ལུ་སྟག་རྫོང་སྟག་རྫོང་ཟེར་སླབ་ནི་འདུག་པ་ལགས། ད་ཨ་ནི་ཏེ་ང་བཅས་ར་ཆ་ཁྱབ་ཀྱིས་སྟག་རྫོང་འདི་ཡར་རྫོང་གི་ལྟག་ལུ་ཡོད་ནི་འདི་གིས་དེ་ལས་ཏེ་ཡི་གུ་སྡེབ་སྟེ་ལ་ཏ་ད་ཏ་ག་སྟག་ཟེར་ཨིན་ཟེར། ཨ་ནི་སྟག་རྫོང་ཟེར་རྫོང་གི་ལྟག་ལུ་ཡོད་ནི་འདི་གིས་ཨིན་ཟེར། ད་ང་གིས་ཨ་ནི་སྦེ་བལྟཝ་ད་ལུ་ད་ཨ་ནི་སྟག་རྫོང་སྟག་རྫོང་ཟེར་མི་འདི་ཚུ་རྫོང་གི་ཨ་ནི་བཙན་རྫོང་ཨིན་མས་པ། དེ་འབད་ནི་འདི་གིས་ས་ཏ་ད་ཏ་ག་སྟག་སྦེ་བྲི་བ་ཅིན་ལེགས་ཤོམ་འདུག་ཟེར་ཨ་ནི་སྦེ་མནོཝ་མས་ཟེར། ག་ཅི་སྦེ་ཟེར་བ་ཅིན་ཨ་ནི་གེ་སར་རྒྱལ་པོའི་གི་རྣམ་ཐར་འདི་ཚུ་ནང་ལེ་ཤ་ཐོན་ནི་ཡོད་ལགས། ཨ་ནི་སྟག་རྫོང་སྟག་རྫོང་ཟེར་མི་འདི། ཨ་ནི་སྟག་རྫོང་སྟག་རྫོང་ཟེར་མི་འདི་ནང་ལུ་ཡི་གུ་སྡེབ་འདི་ག་ར་ས་ཏ་ད་ཏ་ག་སྟག་ཟེར་ར་ཡོད་ལགས། སྟག་རྫོང་ཟེར་མི་འདི་རྫོང་གནམ་མེད་ས་མེད་བཙན་དྲགས། རྫོང་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ། ཨ་ནི་བཟུམ་འདི་ལུ་དེ་ལས་ཏེ་དགྲ་རྫོང་འདི་ལུ་དེ་ལས་ཏེ་སྟག་རྫོང་ཟེར་ཨ་ནི་སྦེ་མིང་བཏགསཔ་ཨིན་མས་པ་ལགས། རོགས་ངོ་མ་འདི། ད་ག་དེ་སྦེ་ཨིན་ཟེར་ཅི་རུང་ར་འདི་ཚུ་འཕྲོས་དོན་ཨིན་པས། ད་ཨ་ནི་སྦེ་ཕོ་བྲང་འདི་ཚུ་བརྩིགས་སྦེ་ད་ཨ་ནི་སྦེ་བཞག་ཅི་ཟེར་ཨིན་པས། ཏེ་དེ་གི་སྐབས་ལུ་ཁོང་ལཱ་འབད་ལོག་ལོག་སྦེ་ཡར་སོ་སོ་ཅི་རུང་ར་མི་100་རེ་ལུ་ཏེ་རྒྱགས་སྐལ་བཟུམ་སྦེ་ཕྱེ་ཕད་ཙི་རེ། ཏེ་མར་དོ་རེ་ཨ་ནི་བཟུམ་རུང་ཡང་མ་བྱིན་མས་ལགས། ཨིན་རུང་ར་ཏེ་ཇོ་རུ་འདི་གིས་བཀའ་གནང་དོ་བ་སྨོ། རྫོགས་པ་ཅིན་ལེན་པར་ཤོག་ཟེར། ཏེ་ཨ་ནི་སྦེ་བཀའ་གནང་སྦེ་འབད་ནི་འདི་ཁོང་ཨ་ནི་ཏེ་ཕངས་སེམས་མེད་པར་སྦེ་ས་ས་ཅི་རུང་ར་མི་བརྒྱ་བརྒྱ་གིས་སྦེ་ལོག་ལོག་སྦེ་ས་ས་ཅི་རུང་ར་ཨ་ནི་ཕྱེ་ཨིན་རུང་ག་ཅི་ཨིན་རུང་ར་ཁ་མར་ཤོབ་ནི་ར་མིན་འདུག་ཟེར། ད་ཨ་ནི་སྦེ་ཨིན་པས་ལགས། ད་དེ་ལས་ཏེ་ཁོང་ཆ་ཁྱབ་སྦེ་ཡང་ཏེ་འཚོ་བ་ལུ་ཡང་དཀའ་ངལ་མེད། ལཱ་འདི་ཚུ་ཡང་ཁོང་གིས་རྩ་འགེངས་འབད་ནི་འདི་གིས་ད་དེ་ལས་ཏེ་ཇོ་རུ་འདི་གིས་དེ་ལས་ཁོང་ཆ་ཁྱབ་ཀྱི་ཁྱིམ་འདི་ཚུ་ཏེ་གྲུབ་རིམ་པ་བཞིན་དུ་གྲུབ་པའི་ངང་ལས་ཏེ་གསོལ་རས་བཟུམ་སྦེ་དེ་ལས་ཏེ་མ་བཏུབ་བཏུབ་སྦེ་གནང་ཡི་ཟེར་མས། ཡ་ད་འབདན་ཁྱེད་ཆ་ཁྱབ་ཀྱི་ཁ་ཐུག་ལས་ལཱ་རྩ་འགེངས་འབད་དགོ་ཟེར་ཏེ་ཨ་ནི་གསོལ་རས་འདི་ཚུ་གནངམ་མ་ཚད་དེ་ལས་ཏེ་ཚོང་པ་ཁོ་རའི་གི་ཚོང་དང་ཨ་ནི་འདི་ཚུ་ཡོད་མི་འདི་ཚུ་ག་ར་ལོག་སྟེ་གི་སྦེ་ཁོང་ར་ཆ་ཁྱབ་ལུ་གསོལ་རས་གནང་། ལོག་སྟེ་གི་སྦེ་དེ་ལས་ཁོང་རའི་གི་ཁ་ཐུག་ལས་ཏེ་ཨ་ནི་གནང་སྦྱིན་གསོལ་རས་མ་བཏུབ་བཏུབ་སྦེ་གནང་སྦེ་འབད་ཞིནམ་ད་དེ་ལས་རོགས་རྒྱ་ནག་གི་ཚོང་དཔོན་རྒྱ་ནག་ལུ་ར་ལོག་བཏང་། ལ་དྭགས་ཀྱི་ཚོང་དཔོན་འདི་ཚུ་ལ་དྭགས་ལུ་ར་རོགས་ཏེ་སྐྱོན་ཆ་ག་ནི་མེད་པར་སྦེ་ཁོང་ཆ་ཁྱབ་སྦེ་དེ་ལས་ཏེ་སེམས་མ་མགུ་མགུ་སྦེ་རང་རང་སོ་སོ་གི་གཡུས་ཁ་ལུ་ལོག་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཨ་ནི་རྩིགཔ་རིམ་པ་ལྔ་པ་འདི་ཁར་ལྷོད་པའི་སྒང་ལས་ད་མ་འོངས་པ་ནང་གི་མི་ཆ་ཁྱབ་ཀྱིས་དེ་ལས་ཧ་ལས་ནི་ཡིད་ཆེས་བཅུག་ནི་གི་དོན་དག་ལུ་སྦེ་ད་ཞབས་དྲུང་རིན་པོ་ཆེ་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་འདི་བཞེངས་མི་གི་སྐབས་ལུ་ཡུལ་འདི་དང་གི་ཡུལ་ལྷ་གཞི་བདག་མཚོ་སྨནམ་དང་བཅས་པ་སྦེ་གི་གྲོགས་ལུ་བཀུག་སྟེ་གི་སྦེ་བཞེངས་མི་ལོ་རྒྱུས་འདུག་པ་སྨོ་ལགས། ད་ཨ་ནི་བཟུམ་སྦེ་ཇོ་རུ་འདི་གིས་ཕོ་བྲང་རྩིག་རིམ་ལྔ་པ་འདི་དེ་ལས་ཏེ་གཉན་གེར་མཛོ་ཟེར་དེ་ནང་གི་གནས་བདག་ཨིན་པས་ལགས། ཨ་ནི་དང་རྨ་གི་སྦོམ་ར་ཨ་ནི་གཉིས་ལུ་དེ་ལས་ཏེ་རྩིག་བཅུག་ཅི་ཟེར་མས། ཏེ་རྩིག་པའི་གི་སྐབས་ལུ་ཏེ་ཨ་ནི་ཡུལ་ལྷ་གཞི་བདག་འདི་ཚུ་གིས་ཏེ་ཁོང་ར་གི་འོག་གི་དེ་ལས་ཏེ་གི་སྐུའི་ཁ་ལུ་དེ་ལས་ས་གོ་འདི་ཁོང་ལུ་དབང་ནི་འདི་གིས་ཏེ་ས་གོ་འདི་ནང་གི་དེ་ལས་ཏེ་གཅན་གཟན་དེ་ལས་ཏེ་སེང་གེ་ཨ་ནི་འདི་ཚུ་གྲོགས་ལུ་བཀུག་སྟེ་གི་སྦེ་དེ་ལས་འབད་ཞིནམ་ས་འདི་ཚུ་ཨ་ནི་སེང་གེ་འདི་ཚུ་ལུ་བཀལ་བཅུགཔ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་ཡར་གྲུབ་སྟེ་གི་སྦེ་ཐོག་སྤུངས་ཏེ་ཁར་ལྷོདཔ་ད་ལུ་ད་ཨ་ནི་གི་ཐོག་འདི་དེ་ལས་ཏེ་དགྲ་ལྷ་གཉན་སྟག་དམར་པོ་ཟེར་མི་འདི་གིས་བཀབ་ཡི་ཟེར་སླབ་མས་ལགས། ད་དེ་ལས་ཏེ་སྲིབ་ལུང་ཟེར་མི་འདི་གི་ནགས་ཚལ་འདི་ནང་ལས་ཤིང་མར་བཏོན་ནི་གི་དོན་དག་ལུ་ཤིང་སྐྱེ་མི་འདི་ཚུ་ག་ར་སྟག་ཨིན་པས་ཟེར་ཨིན་མས། ཨ་ནི་སྟག་འདི་ཚུ་གིས་ཤིང་འཐེན། ཨ་ནི་སྦེ་སྐྱེ་ནི་འདི་གིས་གེ་སར་རྒྱལ་པོའི་གི་ཕོ་བྲང་འདི་གི་མིང་འདི་ལུ་དེ་ལས་ཏེ་སེང་ཕྲུག་སྟག་རྩེ་ཟེར་སླབ་མི་འདི་ཅིག་ཨ་ནི་ཟེར་མས། ཕོ་བྲང་སེང་ཕྲུག་སྟག་རྩེ་ཟེར། དེ་ལས་ཏེ་མིང་ཡང་ཨ་ནི་སྦེ་བཏགས་པས། ད་ག་དེ་སྦེ་ཨིན་ཟེར་ཅི་རུང་ར་དེ་ལས་མི་དང་ལྷ་འདྲེ་བསྡོམས་ཏེ་གི་སྦེ་ཁོ་རའི་གི་ཕོ་བྲང་འདི་ཕྱི་ནང་མེད་པར་དེ་ལས་ཡོངས་སུ་རྫོགས་སྦེ་དེ་ལས་ཏེ་གྲུབ་ཚར་བའི་གི་ཤུལ་མ་ལུ་ད་དེ་ལས་ཏེ་ཐེངས་མ་ཅིག་དེ་ལས་ཏེ་ག་ལས་གསང་མི་གི་ཁུངས་སྦེ་འབད་ཞིནམ་ཏེ་ཕོ་བྲང་འདི་ནང་ལུ་མི་མིན་འདུག་སྨོ་ལགས། ཁོ་ར་གཅིག་ར་ཨིན་པས། ཁོ་ར་དང་ཡུམ་འགོག་བཟའ་ལྷ་མོ་འདི་ཨིན་པས། ད་ཨ་ནི་འདི་ཚུ་ལུ་དེ་ལས་ཏེ་ཕོ་བྲང་འདི་ལྷ་ཀླུ་གཉན་ཨ་ནི་གསུམ་ལུ་བཅོལ་བཞག་སྦེ་ཕོ་བྲང་འདི་དེ་སྦེ་སྲུང་སྟེ་གི་སྦེ་ད་ཨ་ནི་སྦེ་ཡུན་རིངམོ་སྡོད་ཅི་ཟེར་མས། དེ་འབད་ནི་འདི་གིས་ད་ཕོ་བྲང་འདི་གི་བཤད་པ་ལུ་ཏེ་དེ་ཡང་རྩེ་གཅིག་དང་པོ་ལྷ་ཡི་གདུང་ཟེར། རྩེ་གཉིས་བར་མ་གཉན་གྱི་གདུང་ཟེར། རྩེ་གསུམ་འོག་མ་ཀླུ་ཡི་གདུང་ཟེར། ཕོ་བྲང་གི་བཤད་པ་འདི་ཨ་ནི་སྦེ་རྐྱབ་ནི་ཡོད་ཟེར་ཨིན་པས་ལགས། ད་དེ་ལས་ད་ཨ་ནི་སྦེ་ཕོ་བྲང་འདི་ཚུ་གྲུབ་ག་ར་འབད་ཚརཝ་ད་ད་འབདན་ད་གླིང་གི་ད་ས་གོ་ནང་ཡོད་མི་འདི་ཚུ་ད་དེ་ལས་ཏེ་ཨ་ནི་རྨ་རྒྱལ་ཟེར་ཨ་ནི་གི་རྨ་ཁམས་ཨ་ནི་གི་ས་གོ་འདི་ནང་ལུ་དེ་ལས་ཏེ་གཞིས་ཆགས་ནི་གི་དུས་ཚོད་དུས་ལ་བབ་ཨིནམ་དེ་ལས་ཏེ་མཁྱེན་ཞིནམ་ལས་འབད་ཞིནམ་ད་རྐྱེན་ཅིག་དགོ་པས་སྨོ་ལགས། ད་ཨ་ནི་རྐྱེན་འདི་བཟོ་ནི་གི་དོན་དག་ལུ་ད་ཀླུ་གི་གཙུག་ན་རིན་ཆེན་ལུ་བསྐུལ་ཟེར་ཨིན་པས་ལགས། ཇོ་རུ་འདི་གིས་ནམ་རྒྱུན་ཨིན་དོ་མས། ད་ཨ་ནི་ལུ་འབད་ཞིནམ་ད་ཀླུ་གི་གཙུག་ན་རིན་ཆེན་ལུ་བསྐུལ་ཞིནམ་ཆརཔ་ཕབ་བཅུག། དེ་ལས་ནམ་མཁའ་ལས་ཕར་ཁཝ་ཕབ་བཅུག་འབད་ཞིནམ་དེ་ཁར་ལུ་དེ་ལས་ཏེ་སྡེ་བརྒྱད་འདི་ཚུ་གྲོགས་ལུ་བཀུག་སྟེ་འབད་བའི་ངང་ལས་གནམ་དགུན་ཟླ་ར་བ་གི་ཚེས་གཅིག་ལས་འགོ་བཟུང་སྟེ་གི་སྦེ་ཁཝ་རྐྱབ་ནི་འདི་གིས་དེ་ལས་ཏེ་ཁཝ་རྒྱུན་ཆད་མེད་པར་ཡུན་རིངམོ་སྦེ་རྐྱབ་སྟེ་གི་སྦེ་འབད་བའི་ངང་ལས་ཨ་ནི་གླིང་གི་ཡུལ་འདི་རི་འགུལ་འགྱོ་མེད་པར་ག་ར་ཁཝ་གིས་གང་སོང་ལོ་ཟེར་ཨིན་པས་ལགས། ཁཝ་གིས་གང་། དེ་ལས་ཏེ་ཁྱིམ་ཨིན་ན་སྒང་ཨིན་ན་གཤོང་ཨིན་ན་མ་མཐོང་པར་ཁཝ་གིས་ཅ་ཏོང་ཏོ་སྦེ་གང་བའི་སྒང་ལས་དེ་ལས་ཏེ་རྩྭ་ཨིན་རུང་ཆུ་ཨིན་རུང་ག་ར་ཁཝ་གི་འོག་ལུ་ཚུད་པའི་སྒང་ལས་ད་ཁོང་རའི་གི་དེ་ལས་ཏེ་རྟ་དང་ནོར་ད་ཨ་ནི་འདི་ཚུ་རྩྭ་ཟ་ནི་མེད་ཆུ་འཐུང་ནི་མེད་པར་དེ་ལས་ཏེ་ཤི་ནི་གི་དུས་ཚོད་བཟུམ་སྦེ་ཏེ་ཁཝ་ཡུན་རིངམོ་སྦེ་རྐྱབ་དོ་མས་ཏེ། ད་ལྷག་པར་དུ་གླིང་སྟོད་སྨད་བར་གསུམ་ཆ་ར་ལུ་ར་ཏེ་ཁཝ་འདི་གཞན་དང་མ་འདྲཝ་སྦེ་ ཨ་ནི་སྦེ་རྐྱབ་པའི་སྒང་ལས་དེ་ལས་ཏེ་ཁོང་ར་ཆ་ཁྱབ་བསྟུན་གྲོས་རྐྱབ་ཅི་ཟེར་མས། ཝའི་ད་དུས་ཅི་གི་ལོ་འདི་ནང་ལུ་ཨ་རྟག་དང་མ་འདྲ་བའི་གི་ཁཝ་ཅིག་རྐྱབ་ཨིན་པས། ཁཝ་འདི་ཆད་ནི་མིན་འདུག་ཟེར། ང་བཅས་དེ་སྦེ་ར་སྡོད་ད་པ་ཅིན་ད་ང་བཅས་ར་ལཱ་ཁག་རྐྱབ་ནི་ཨིན་མི་ཁར་ལུ་ང་བཅས་ར་གི་རྟ་ནོར་ལུག་གསུམ་འདི་ཚུ་ཏེ་ལཱ་ཁག་ར་རྐྱབ་ནི་ཨིན་པས། ད་ས་གོ་གཞན་ཅིག་ཁར་ལུ་ཏེ་གནས་སྐབས་ཅིག་གི་དོན་དག་ལུ་ད་ས་གོ་ཁཝ་མ་རྐྱབ་པའི་གི་ས་གོ་ཅིག་འཚོལ་ཞིན་ན་སྦེ་ད་ཨ་ནི་སྦེ་མ་འགྱོ་བཟུམ་ཅིག་འབད་བ་ཅིན་ང་བཅས་ར་ལཱ་ཁག་རྐྱབ་ནི་མས། དམིགས་བསལ་སྦེ་ར་ཏེ་ང་བཅས་ར་གི་སྒོ་ནོར་སེམས་ཅན་འདི་ཚུ་ལཱ་ཁག་རྐྱབ་ནི་ཨིན་པས་ཟེར། ད་ཨ་ནི་སྦེ་བསྟུན་གྲོས་རྐྱབ་པའི་ཤུལ་ད་གླིང་གི་སྟོད་སྨད་ཕྱོགས་བཞི་ད་ཨ་ནི་ཚུ་ནང་ལུ་ཏེ་གླིང་གི་དཔའ་བརྟུལ་འདི་ཚུ་ཁ་བཀྲམ་སྟེ་གི་སྦེ་བཏང་ཡི་ཟེར་ཨིན་མས་ལགས། ཁཝ་ག་ཏེ་ལུ་དེ་ལས་ཏེ་མེདཔ་ཡོད་ག་ཟེར། དེ་ལས་ཏེ་སྡེ་ཚན་ཅིག་ཨ་ནི་སྨར་ཁམས་ཟེར་ཨ་ནི་གི་ས་གོ་འདི་ནང་ལུ་དེ་ལས་ཏེ་ལྟ་བར་བཏང་ཡི་ཟེར་ཨིན་པས་ལགས། ལྟ་བར་བཏངམ་ད་འབད་བ་ཅིན་གླིང་དང་ཐག་ཉེ་སའི་གི་སྟོད་སྨད་ཕྱོགས་ག་ཏེ་ལུ་བལྟ་ས་ཅི་རུང་ར་ཁཝ་གིས་གང་སྟེ་ཨིན་པས་ཟེར་ཨིན་པས་ལགས། ད་སྡེ་ཚན་ཅིག་ད་ཨ་ནི་སྨར་ཁམས་ཟེར་ཨ་ཕི་ཁོ་སྡོད་སའི་གི་ཇོ་རུ་འདི་སྡོད་སའི་གི་ས་གོ་ནང་ལུ་ལྟ་བར་འགྱོཝ་ད་འབད་བ་ཅིན་ཨ་ཕི་ནང་ལུ་ཁཝ་ཟེར་མི་འདི་ཆུང་ཀུ་ཅིག་ར་མ་རྐྱབ་པར་རི་ཟེར་ནི་མེད་ལུངམ་ཟེར་ནི་མེད་ག་ར་ཧོ་ཇོང་ཇོ་སྦེ་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། དེ་ལས་ཏེ་སྤང་ནང་ལུ་ཕར་རྩྭ་འདི་ཚུ་ཧོ་ཇོང་ཇོ་སྦེ་ཏེ་ཨ་ནི་སྦེ་ལྟཝ་ད་ལུ་གླིང་གི་རྟ་ནོར་ལུག་གསུམ་འདི་ཚུ་ཟླཝ་གཅིག་དང་གཉིས་ཕར་བཞག་ལོ་གསུམ་དང་བཞི་སྦེ་ཨ་ནི་གི་ས་གོ་འདི་ནང་ལུ་སྡོད་ས་ཅི་རུང་ར་རྟ་དང་ནོར་ག་ཅི་གིས་འབད་ས་ཅི་རུང་ར་རྩྭ་ཟ་རུང་ཟ་མ་ཚར་བའི་གི་རྩྭ་ཨ་ནི་སྦེ་འདུག་ཟེར་ཕི་ནང་ལྟ་བར་འགྱོ་མི་ཚུ་གི་སེམས་ཁ་ལུ་ད་ཨ་ནི་སྦེ་དེ་ལས་ཏེ་ཚོར་ཡི་ཟེར་སླབ་མས་ལགས། ད་དེ་གི་སྐབས་ལུ་ཏེ་ཇོ་རུ་འདི་ཏེ་ཕི་ནང་ལུ་ཏེ་གནམ་མེད་ས་མེད་ཉིནམ་གཅིག་བ་ཉིནམ་གཅིག་ཁོ་ལུ་བསྟོད་མི་མང་སུ་མང་སུ་ཁོ་གི་མངའ་ཐང་འདི་ཉིནམ་གཅིག་བ་ཉིནམ་གཅིག་ཆེ་སུ་སྦེ་ཨིན་མས་ཟེར་མས་ལགས། ཏེ་ཚོང་པ་ཡར་ཚོང་ཡར་རྐྱབ་པར་འགྱོ་མར་རྐྱབ་པར་འགྱོ་མི་ཚུ་གིས་དེ་ལས་ཏེ་ལམ་འདི་ནང་ལས་ཕར་ལུ་ཇག་པ་གིས་བཅོམ་ནི་མེད། སྟབས་བདེ་ཏོག་ཏོ་ཡོད་པའི་སྒང་ལས་དེ་ལས་ཁོང་ཆ་ཁྱབ་ཀྱིས་ཇོ་རུ་ལུ་ཡར་འགྱོ་མི་འདི་ཚུ་གིས་ཚོང་གི་ཁྲལ་ཨིན་ཟེར། མར་འགྱོ་མི་འདི་ཚུ་གིས་འབུལ་བ་ཕུལ་མི་ཨིན་ཟེར། ད་ཨ་ནི་སྦེ་འབད་བའི་སྒང་ལས་ཁོ་གནམ་མེད་ས་མེད་དེ་ལས་ཏེ་ཕྱུགཔོ་འགྱོ་ང་བཅས་པ་རྒྱུ་ནོར་ལོངས་སྤྱོད་ཀྱིས་གང་སྟེ་གི་སྦེ་དེ་ལས་ཏེ་དེ་ནང་ལས་ཕར་ལམ་འདི་ཚུ་ནང་ལས་ཕར་ཇག་པ་གིས་བཅོམ་མི་གི་ཚ་གྱང་མེད། ཨརཝ་རྐུ་ཡི་གི་ཚ་གྱང་མེད་པར་འབད་བའི་སྒང་ལས་མི་རློབས་ཡར་འཕར་ཏེ་ཏེ་ཡར་དང་མར་འགྱོ་མི། དེ་ལས་ཕི་ནང་ལུ་གནས་བཅགས་སྡོད་མི་གི་ད་ཨ་ནི་སྦེ་འབད་བའི་སྒང་ལས་དེ་ལས་གླིང་གི་དཔའ་བརྟུལ་འདི་ཚུ་གིས་དེ་ལས་ལམ་ཁ་ལུ་ཨ་ནི་ཚོང་པ་འདི་ཚུ་ལུ་དྲི་དོ་ཨིན་ཟེར་མས། ཝའི་ཨ་ནི་ནང་ལུ་ས་འདི་གི་སྦྱིན་བདག་བཟུམ་ཅིག་ས་གི་བདག་པོ་བཟུམ་མི་འདི་ག་ཨིན་མོ་ཟེར། ང་བཅས་ཨ་ནི་ནང་ལུ་ས་ཅིག་ཉར་ཁྲལ་ཐེངས་མ་ཅིག་ད་ཨ་ནི་སྦེ་སྡོད་ནི་སྦེ་ཨིན་ཟེར། ཨ་ནི་འབད་བ་ཅིན་ཏེ་ག་དང་འབྲེལ་བ་འཐབ་དགོ་སྨོ། ག་ལུ་དྲི་དགོ་སྨོ་ཟེར། དཔའ་བརྟུལ་འདི་ཚུ་ཨ་ནི་ལོ་རྒྱུས་སླབ་ད་ལུ་ཚོང་པ་འདི་ཚུ་གིས་སླབ་མས་ཟེར་མས། ཨ་ནི་གི་ས་ཆ་འདི་ཧེ་མ་མི་མེད་ས་སྟོང་རི་སྟོང་ཅིག་ཨིན་ཟེར། ང་བཅས་ནཱ་ལས་ཕར་ལུ་ཚོང་རྐྱབ་པར་འགྱོ་མི་འདི་ཚུ་ཨ་ནི་ཧོར་གྱི་ཇག་པ་འདི་ཚུ་གིས་ཁྲིག་ཁྲི་ར་བཅོམ་སྟེ་གི་སྦེ་ལམ་འགྱོ་དགོ་མ་བདེ་ཁག་ཁ་གནམ་མེད་ས་མེད་དཀའ་ལས་ཨིན་ཟེར། ད་ཨིན་ཟེར་ཅི་རུང་ར་ད་ཨ་ནི་གི་ས་གོ་འདི་གི་མིང་འདི་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་རྨ་ལྷ་ལུང་སུམ་མདོ་ཟེར་སླབ་ཨིན་པས་ཟེར། ད་དེ་ནང་གི་རྒྱལཔོ་ཟེར་སླབ་རུང་ས་ཡི་བདག་པོ་ཟེར་སླབ་རུང་ར་ཏེ་ཇོ་རུ་རྒྱལཔོ་ཟེར་མི་ཅིག་ཡོད་ཟེར། ཨ་ནི་ནང་ལུ་ད་ཨ་ནི་ཁོ་ཡང་དེ་ནང་ལུ་ཨ་ནི་སྦེ་དང་པོ་གཞི་བསགས་སྦེ་འོང་། ད་ཁོ་ཨ་ནི་སྦེ་ཏེ་མངའ་ཐང་རྒྱས་ཏེ་གི་སྦེ་ད་ཁོ་གི་མིང་འདི་ལུ་ཏེ་ཇོ་རུ་རྒྱལཔོ་ཟེར་སླབ་མས་ཟེར། ཁོ་འདི་མི་འདི་མེན་མས་ཟེར། ཁོ་ཡང་ལྷ་ར་ཨིན་མས་ཡང་འདྲེ་ཅིག་ར་ཨིནམ་བཟུམ་ཅིག་འདུག་ཟེར། སྤྲུལ་པ་གནམ་མེད་ས་མེད་སྤྲུལ་པ་ནུས་པ་གནམ་དང་ས་ཡང་གཡོ་ཚུགས་པའི་གི་ནུས་པ་འདུག་ཟེར། ང་བཅས་ཀྱིས་བལྟཝ་ད་ལུ་སྲིད་པ་གསུམ་ནང་ལུ་གནམ་མེད་ས་མེད་སྟོབས་ཡོངས་སུ་རྫོགས་པ་སྟོབས་ཆེན་ཅིག་འདི་ཨ་ནི་ཁོ་ཨིན་ར་ཨིན་པས་ཟེར། ད་ཁྱོད་ར་ཆ་ཁྱབ་ཀྱིས་ས་ཉར་དགོ་རུང་ག་ཅི་འབད་དགོ་རུང་ད་ཨ་ནི་ཇོ་རུ་རྒྱལཔོ་འདི་ལུ་ཏེ་སླབ་དགོ་འོང་ཟེར། ད་ཨ་ནི་སྦེ་སླབ་ཨིན་མས་ཟེར་སླབ་མས་ལགས། དེ་ལས་ཏེ་དཔའ་བརྟུལ་འདི་ཚུ་དོ་རུང་སེམས་ཁ་ལས་མོ་ལུ་ཚ་ཤོར་བཏང་ཡི་ཟེར་མས། ཝའི་ཇོ་རུ་འདི་ཨིནམ་འོང་ནི་མས་ཟེར་ཞིནམ་ད་དེ་ལས་ཏེ་ཕར་སྦོ་ལོགས་ཁ་ལུ་འགྱོ་མ་ཧུམ་ཟེར་སླབ་མས། འགྱོ་མ་ཧུམ་མ་དེ་ལས་ཏེ་ཁོང་ཚུ་ད་ལོག་ད་ཡི་ཟེར་མས་གླིང་གི་ཁ་ཐུག་ལུ། ད་དེ་ལས་ཏེ་གླིང་གི་ཁ་ཐུག་ལུ་ལོགཔ་ད་ལུ་ཏེ་གླིང་གི་ཕྱོགས་བཞི་སྟོད་སྨད་ལས་ཕར་བལྟ་བར་བཏང་མི་འདི་ཚུ་དང་དེ་ར་འདི་དང་བསྟུན་ཏེ་སྦེ་གི་དེ་ལས་ག་ཅི་ལོ་ཨ་ནི་སྨར་ཁམས་ཀྱི་ས་གོ་ནང་ལུ་ཕར་འགྱོ་མི་འདི་ཚུ་གིས་ག་ཏེ་ཁཝ་མིན་འདུག་ཟེར་ག་ཏེ་ས་ཆ་ལེགས་ཤོམ་འདུག་ཟེར་ལོ་རྒྱུས་སླབ་ད་ལུ་ད་གླིང་ཁོང་རའི་གི་སྦོ་ལོགས་ཁ་ལུ་ཕར་ཡོད་མི་གི་སྟོད་སྨད་ཕྱོགས་བཞི་ག་ཏེ་ལུ་ཕར་བཏང་ས་ཅི་རུང་ར་ཁཝ་གིས་གང་སྟེ་འདུག། སྟབས་བདེཝ་ཅིག་མིན་འདུག་ཟེར་སླབ་མི་ཙང་ཙ་ཨིན་མས་ཟེར་མས་ལགས། ད་དེ་ལས་ཏེ་རྨ་ཡུལ་ལུ་འགྱོ་མི་ཆ་ཁྱབ་ཀྱིས་ཏེ་ལོ་རྒྱུས་སླབ་མས་ཟེར་མས་པ། ཨ་ཕི་ས་ ཨ་ཕི་ས་ཆ་འདི་ནང་འདི་ཏེ་ད་ལྟོ་གནམ་བྱཱར་བཟུམ་སྦེ་ཁཝ་ཟེར་མི་འདི་ཆུང་ཀུ་ཅིག་ར་མ་ཕུད་པར་དེ་ལས་ཏེ་རྩི་ཤིང་ནགས་ཚལ་ཤིང་ག་ཅི་རྩྭ་དང་ཆུ་ག་ཅི་ར་འབད་ཟེར་ཅི་རུང་ཧོ་འཇོང་འཇོ་སྦེ་ད་ཨ་ནི་སྦེ་འདུག་ཟེར། སྟབས་བདེ་ཏོག་ཏོ་ཅིག་དང་ཉམས་དགའ་ཏོག་ཏོ་ཅིག་སྦེ་མཐོངམ་ཨིན་པས་ཟེར། དེ་འབདཝ་ད་ལུ་ཕི་ནང་གི་ས་བདག་འདི་ཏེ་རྒྱལཔོ་འདི་ཏེ་ཇོ་རུ་ཨིན་མས་ཟེར་ཨ་ནི་སྦེ་གོ་ཡི། དེ་འབད་ནི་འདི་གིས་ཏེ་ང་བཅས་ཁོ་གི་སྦོ་ལོགས་ཁ་ལུ་དེ་ལས་ཕར་འགྱོ་མ་ཧུ་མ་ཏེ་ལོག་སྟེ་གི་སྦེ་ཚུར་ཐོན་ཡི་ཟེར་ལོ་རྒྱུས་སླབ་ད་ལུ་དེ་ལས་ཏེ་དོ་རུང་དེ་ནང་འཛོམས་མི་ཆ་ཁྱབ་ཏེ་ཡར་ལོ་མར་ལོ་ཟེར་མི་གི་བསྟུན་གྲོས་རྐྱབ་འབདཝ་ད་ལུ་ཏེ་མཐའ་མ་མཐའ་མ་དེ་ལས་ཏེ་དོ་རུང་དེ་ནང་ལུ་སྤྱི་དཔོན་རོང་ཚ་ཁྲ་རྒན་འདི་དང་དེ་ལས་ཏེ་བློན་པོ་ཚ་ཞང་འདན་མ་བྱང་ཁྲ་དཔའ་བོ་རྒྱ་ཚ་ཞལ་དཀར་ད་ཨ་ནི་ཁོང་གི་གླིང་གི་མི་ཤེསཔ་མཐོངམ་གླིང་གི་དཔོན་ད་ཨ་ནི་ཁོང་ཆ་ཁྱབ་ཀྱིས་ཧ་གོ་ཡི་ཟེར་ཨིན་པས་ལགས། ད་འབདན་ང་བཅས་ལུང་བསྟན་ནང་ལུ་ང་བཅས་གླིང་འདི་གནས་སྤོ་སྟེ་གི་སྦེ་ཨ་ཕི་སྨར་ཁམས་ཟེར་མི་འདི་ནང་ལུ་ཆགས་ནི་གི་ལུང་བསྟན་ཡོད་ཟེར་མི་འདི་ད་འབདན་དུས་ལ་བབ་ཨིན་མས་ཟེར། ད་ཨ་ནི་ཨ་ཁུ་སྤྱི་དཔོན་གྱིས་གོ་ཡི། འདན་མ་བྱང་ཁྲ་གིས་ཤེས་ཅི། རྒྱ་ཚ་ཞལ་དཀར་གྱིས་ཧ་གོ་ཡི་ཟེར་མས། ཨིན་རུང་ར་ཏེ་ཁོང་ཆ་ཁྱབ་ཀྱིས་ཏེ་མ་ཤེས་ཟེར་སྟབས་བདེ་གི་སྦེ་བཞུགས་ཁུ་སིམ་སིམ་སྦེ་ཏེ་ཨ་ནི་སྦེ་བཞུགས་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ད་དུས་ཚོད་དུས་ལ་བབ་ཨིན་མས་ཟེར་མཁྱེན་མི་ཤུལ་ཏེ་ཨ་ནི་སྦེ་བཞུགས་སྦེ་ཞིནམ་ཨིན་རུང་ར་ཏེ་ཁོང་ཆ་ཁྱབ་ཀྱིས་མ་ཤེས་ཟེར་སྟབས་སྦེ་ཞིནམ་ཏེ་དཔའ་བོ་རྒྱ་ཚ་ཞལ་དཀར་འདི་གིས་དེ་ལས་གསུངམ་ཨིན་པས་ཟེར་སླབ་མས། ཡ་ཟེར་ཨིན་མས་ག་ཟེར། ད་གླིང་གི་སྟོད་སྨད་ཕྱོགས་བཞི་ག་ཏེ་ལས་ཕར་ཡང་གང་སོང་། ད་ཨ་ཕི་གི་ས་ཆ་སྨར་ཁམས་འདི་ནང་ལུ་དེ་ལས་ཏེ་ས་བདེ་བ་ལུ་ཁཝ་མེདཔ་བཟུམ་ཅིག་སྦེ་ཨིན་རུང་ར་ས་ཡི་བདག་པོ་འདི་ཏེ་ཇོ་རུ་ཨིན་པ་ཅིན་ད་ག་དེ་སྦེ་ཨིན་རུང་ར་ཏེ་ང་བཅས་ཀྱིས་ཁོ་འབད་ས་ལུ་དེ་ལས་ཏེ་འགྱོ་དགོ་ཟེར། ད་ང་བཅས་ཁོ་ལུ་དེ་ལས་ཏེ་ཁྱེད་ཨིན་རང་ཐག་ཨིན་རུང་བློ་བ་བཏགས་ཟེར་སླབ་ཨིན། ང་བཅས་ཁོ་ལུ་འདྲོག་པས་ལོ་འཚེར་ལོ་ཟེར་དེ་སྦེ་བཟུང་སྡོད་པ་ཅིན་མི་བཏུབ་ཟེར། ད་ང་བཅས་ནཱ་གླིང་ཚོ་དྲུག་གི་དོན་དག་ལུ་ཏེ་ཁྱེད་ཆ་ཁྱབ་འགྱོ་མ་ཧུ་མ་ཅིན་ཏེ་ཁས་བླངས་སྦེ་ང་གིས་ཐོན་གེ་ཟེར། ཏེ་ང་ཕར་འགྱོ་ཞིནམ་ལས་ད་ང་གིས་ཁོ་ལུ་ལོ་རྒྱུས་སླབ་གེ་ཟེར། ད་གཞན་དེ་བཞི་འདི་ཨིན་ཟེར་སླབ་མས། ཇོ་རུ་འདི་ང་བཅས་ཆ་ཁྱབ་དང་མནོ་བསམ་བཏང་ཐངས་དེ་ལས་བྱ་བ་སྤྱོད་ལམ་ས་དང་སྤུ་ལས་ར་མི་མཐུན་ཟེར། དེ་ལས་ཕྱི་གི་སྤྱོད་ལམ་ཡང་ང་བཅས་དང་ཁོ་མི་མཐུན། ནང་གི་བསམ་པ་མནོ་བསམ་བཏང་ཐངས་ཡང་ཁོ་དང་མི་མཐུན་ཟེར། ཨིན་རུང་ར་ཏེ་དེ་སྦེ་སྡོད་པ་མི་བཏུབ་ཟེར། ཏེ་ང་བཅས་ར་སླབ་ནི་ཡོད་ཟེར། དུས་དང་བསྟུན་པའི་གི་ཆརཔ་ཟེར། དེ་ལས་དུས་དང་བསྟུན་པའི་གི་ས་གཞི་སོ་ནམ་གྱི་ལཱ་འབད་དགོ་ཟེར། ད་ཨ་ནི་སྦེ་སླབ་ནི་ཡོད། དེ་འབད་ནི་འདི་གིས་ད་བློ་ཐག་བཅད་དེ་གི་སྦེ་བློ་ཁོག་ཡངས་ཏོག་ཏོ་སྦེ་འབད་ཞིནམ་ད་དེ་ལས་ང་བཅས་ར་གི་བློ་རྒྱ་ཁེབས་ཏེ་གི་སྦེ་དེ་ལས་ཏེ་ཁོ་འབད་སར་འགྱོ་ཞིནམ་ལས་ལོ་རྒྱུས་སླབ་དགོཔ། བསམ་ས་གཞི་འདི་ཚུ་བརྙ་དགོཔ་འདི་ཐད་རི་བ་རི་ཁ་གདོང་ཁ་རན་ར་རན་ཆི་ལུ་ཁྱེད་ཆ་ཁྱབ་ཀྱི་གྲལ་ཁ་ལས་ཁོ་འབད་སར་འགྱོ་མི་མ་མཐུནམ་བཟུམ་ཅིག་འབད་བ་ཅིན་ང་ཁོ་ལུ་འདྲོག་དགོ་པའི་མེད། འཚེར་དགོ་པའི་མེད། ད་གལ་ཆེན་གྱི་ལཱ་ཨིན་པས། ནཱ་སྤྱི་ལུ་འབངས་སྤྱི་ལུ་ཕན་མི་ལཱ་ཨིན་མས། ད་ཨ་ནི་འབད་ནི་འདི་གིས་ང་མི་ཕུད་རྡོག་གཅིག་ལུ་གནོད་རུང་ཁྱད་མེད། ཏེ་ང་གིས་བལྟ་སོང་གེ་ཟེར། ད་ཨ་ནི་སྦེ་འགྱོ་ནི་འབདཝ་ད་ལུ་ད་དེ་ལས་ཏེ་དོ་རུང་གཞན་མི་འདི་ཚུ་གིས་ཡར་མར་སླབ་ཨིན་ཟེར་མས། ད་དེ་མས་རྒྱ་ཚ་ཞལ་དཀར་གྱིས་གཞན་ང་གཅིག་སྦེ་འགྱོ་རུང་བཏུབ་པས། ཨིན་རུང་ར་མི་རེ་ལུ་ངོ་རེ་ཟེར་སླབ་ཨིན། དེ་འབད་ནི་འདི་གིས་ང་དང་གཅིག་ཁར་ལུ་ཁྱེད་དཔའ་རྟུལ་དག་པ་ཅིག་འགྱོ་བ་ཅིན་ཏེ་ལེགས་ཤོམ་འོང་ཟེར། མི་རེ་ལུ་ངོ་རེ་ཟེར་སླབ་ཨིན་ཟེར། ད་ཨ་ནི་སྦེ་ལོ་རྒྱུས་སླབ་ད་ལུ་ད་དེ་ལས་ཏེ་ཨིན་པས་ཨིན་པས་ཟེར་ཞིནམ་ད་ག་དང་ག་འགྱོ་ནི་སྨོ་ཟེརཝ་ད་ལུ་ད་དེ་ལས་ཏེ་ཚ་ཞང་འདན་མ་བྱང་ཁྲ་འདི་སྟག་རོང་གི་དཔོན་ཁྲོ་ཐུང་དེ་ལས་ཏེ་རྒྱ་དཔོན་བན་དེ་དམར་ལུ་ཟེར་མི་ཅིག་འདུག་ལགས། དེ་ལས་ལྕང་ལོ་སྟོན་པ་རྒྱལ་མཚན་ཟེར། དེ་ལས་ཏེ་འབྲུག་དགའ་བདེ་ཆོས་སྐྱོང་བེར་ནག་ཟེར། ཨ་ནི་ཁོང་དེ་ལས་ཏེ་མི་ལྔ་དེ་ལས་འགྱོ་ནི་སྦེ་ཇོ་རུ་འབད་ས་ལུ་ས་གཞི་བརྙ་བར་ད་ཨ་ནི་སྦེ་ཁས་བླངས་སྦེ་ཐོན་ཏེ་གི་སྦེ་ཁོང་དཔོན་ཨིན་མས། ད་ག་ར་གླིང་གི་དཔའ་རྟུལ་དང་དཔོན་ཆ་ཁྱབ་མས། ད་ཨ་ནི་སྦེ་ཏེ་ཁས་བླངས་སྦེ་ཞིནམ་དེ་ལས་ཏེ་ཇོ་རུ་འབད་ས་ལུ་དེ་ལས་ཏེ་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་ཆ་ཁྱབ་ཕར་འོང་ནི་ཨིན་མས་ཟེར་གྱི་ལོ་རྒྱུས་འདི་ཏེ་དེ་ལས་ཏེ་ཇོ་རུ་གིས་མཁྱེན་ཡི་ཟེར་སླབ་མས། ད་ཁོང་ཨ་ནི་གི་ང་རྒྱལ་འདི་ཏེ་ཨ་ཙི་ཙི་མར་བཅག་ནི་གི་དོན་དག་ལུ་ད་ཇོ་རུ་འདི་གིས་དེ་ལས་ཏེ་གཡུ་ལུང་གེ་ར་ཁྲ་མོ་ཟེར་མི་འདི་གི་ས་གོ་ནང་ལུ་ཐོན་མི་ཤུལ་ཏེ་དཔའ་རྟུལ་གྱི་གླིང་གི་དཔའ་རྟུལ་དང་དཔོན་འདི་ཚུ་ད་ཨ་ཕི་ནང་ལུ་ཐོན་ཏེ་ཟེར་མས། ཨ་ཕི་ནང་འོངམ་མཐོང་ཞིནམ་ལས་ཇོ་རུ་འདི་གིས་དེ་ལས་ཁོང་ཆ་ཁྱབ་ཀྱི་ང་རྒྱལ་འདི་བཅག་ནི་གི་དོན་དག་ལུ་ཏེ་ཁོང་གི་གདོང་ཁ་ལུ་བྱང་ལྡན་ཧེམ་དང་ཧང་སྟོང་མ་སྦེ་ཐོན་མི་ཤུལ་ རོགས་ཁོ་གིས་ཏེ་འཇིགས་སྐྲག་གི་ཐོག་ལས་སྦེ་དེ་ལས་ཁོ་རའི་གི་ཨ་ནི་འུ་དམ་ཟེར་སླབ་ཨིན་སྨོ་ལགས། ཨ་ནི་ནང་ལུ་འུ་ཁྲ་གཟིག་གོ་ཟེར་གྱི་ད་ཨ་ནི་གི་ཡོད་དོ་མས། ཨ་ནི་འུ་དམ་འདི་ཨ་ནི་ཁ་ལུ་འུ་དམ་འདི་ཁ་ལུ་དེ་ལས་ཏེ་རྡོ་དེ་ལས་རྡོ་འདི་དེ་ལས་ཨ་ནི་གཉན་གྱི་བཙན་གྱི་ཏེ་བླ་རྡོ་བཟུམ་ཅིག་ཡོད་ཟེར་མས། ཨ་ནི་གི་རྡོ་ལུག་བཟུམ་ཅིག་སྦོམ་ཆུང་འདི་ལུག་བཟུམ་ཅིག་ཡོད་པས་ཟེར་མས། ལུག་གནགཔོ་བཟུམ་ཅིག་ལུག་གི་གོསཔ་བཟུམ་ཅིག་ཟེར་མས་ལགས། ཨ་ནི་ལུག་གནག་པའི་གི་གོསཔ་བཟུམ་ཅིག་གོསཔ་འདི་གནགཔོ་སྦེ་སྦེ་ཨ་ནི་སྦོམ་ཆུང་ཨ་ནི་བཟུམ་ཅིག་འབད་མི་ཅིག་འུ་དམ་འདི་ཁར་བཀལ་སྦེ་འབད་ཞིནམ་དེ་ལས་ཁོང་གི་གདོང་བཟང་སྟེ་གི་སྦེ་ཏེ་བདག་ཅག་གང་ཏེ་ཅིག་ཁར་ལྷོདཔ་ད་ལུ་དེ་ལས་ད་ཨ་ནི་ཀླུ་འདི་དེ་ལས་ཏེ་བྱ་ཁྱུང་ནམ་མཁའ་ལས་ཕར་ཤུགས་ཀྱིས་སྦེ་འཕུར་འགྱོ་ཡི་གི་ད་ཨ་ནི་རྟ་ལུ་དྲངས་ཏེ་གི་སྦེ་ཁོང་ཆ་ཁྱབ་ཟིལ་གྱིས་གནོན་ནི་གི་གླུ་ཅིག་ཏེ་ཇོ་རུ་འདི་གིས་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།